སྣང་ཤེས་བྱའི་འཛིན་མ་མ་ལུས་པར། མི་བརྗེད་གཟུངས་ཀྱི་འཁོར་ལོ་ལས་བསྒྱུར་བའི། ཕས་རྒོལ་དགེ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་ལྟ་བུར་གསོལ་བ་འདེབས། རྒྱ་གར་གྱི་གྲུབ་ཆེན་ནཱ་རོ་པ་གིས་ད་བླམ་ཏི་ལི་པ་བསྟེན་མི་གི་སྐབས་ལུ་དཀའ་ཕྲན་12། དཀའ་ཕྲན་ཟེར་བ་ཅིན་དཀའཝ་ཆུང་ཀུ་ཙམ་ལུ་གོ་ནི། ཨ་ནི་དཀའཝ་ཆུང་ཀུ་12་དང་ཏེ་གནམ་མེད་ས་མེད་དཀའཝ་སྦོམ་དཀའ་ཆེན་ཏེ་12་སྤྱད་གནང་ནུག་ཨིན་པས། ད་ཨ་ནི་འབདཝ་ད་དཀའ་ཕྲན་12་དང་ད་དཀའ་ཆེན་ནང་ལས་དཀའ་ཆེན་11་ག་དེ་སྦེ་སྤྱད་ཅི་ག་དེའི་སྐོར་ལས་ཏེ་ད་ཁ་ཙ་ཁ་ཉིནམ་ཞུ་ཚར་སོང་ཡི། ད་རེས་དཀའ་ཆེན་12་ཡོད་པའི་ནང་ལས་ཏེ་དཀའ་ཆེན་12་པ་དེ་ག་དེ་སྦེ་སྤྱད་ཅི་ག་ཏེ་ཨ་ནི་གི་སྐོར་ལས་ཞུ་ནི་ཨིན། ཏེ་ད་བླམ་ཏི་ལི་པ་དོ་རུང་ལོག་ལོ་གཅིག་གི་རིང་ལུ་ཏེ་ཐུགས་དམ་ཏིང་ངེ་འཛིན་ལུ་བཞུགས་ཏེ་སྦེ་ཏེ་ད་སྐུ་གཟུགས་སྤར་ནི་ཟེར་མེད། ཏེ་དེ་ལས་ཞལ་ལས་བློ་གསུང་ནི་ཟེར་མེད་པས། ད་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་མས། ད་ཨ་ནི་སྦེ་བཞུགསཔ་ད་ལུ་ནཱ་རོ་པ་གིས་ཏེ་ཕྱག་འཚལ་སྐོར་ར་རྐྱབ་གསོལཝ་བཏབ་སྦེ་ཏེ་དབང་དང་གདམས་ངག་ཆོས་འདི་ཚུ་གནང་དགོ་པའི་གསོལཝ་བཏབ་བཏབཔ་ཨིན་ཟེར་མས། ཏེ་ད་ནཱ་རོ་པ་གིས་ཨ་ནི་སྦེ་གསོལཝ་བཏབ་ད་ལུ་དེ་ལས་ཚར་གཅིག་འབདཝ་ཅིག་ཁར་ད་བླམ་ཏི་ལི་པ་ཡར་བཞེངས་ཏེ་སྦེ་ཏེ་ནཱ་རོ་ལུ་གསུངས་གསུངསམ་མས། ད་ཁྱོད་གདམས་ངག་དགོཔ་འདྲ་བ་ཅིན་ང་དང་གཅིག་ཁར་འགྱོ་ཟེར་གསུངས་ཏེ་སྦེ་ཏེ་ད་ནཱ་རོ་པ་བླམ་ཏི་ལི་པ་གི་ཕྱག་ཞུ་སྟེ་སྦེ་བྱོནམ་ད་ལུ་ཐང་སྦོམ་ཅིག་ཆུ་རྩ་དང་སྤུ་ལས་མེད་པའི་ཐང་སྦོམ་ཅིག་ནང་ལས་ཏེ་ད་བྱོན་བྱོནམ་མས། ད་ཨ་ནི་འབདཝ་ད་ནཱ་རོ་པ་གིས་ཏེ་ག་དེ་སྦེ་བདའ་འགྱོ་ས་ཅི་རུང་ཏེ་ད་ཏི་ལི་པ་རྩ་དང་སྤུ་ལས་བདའ་མ་ཟུན་ཟེར་མས། དེ་ལས་བདའ་ཟུནམ་ཅིག་ད་ནཱ་རོ་པ་གིས་བླམ་ཏི་ལི་པ་བདའ་ཟུནམ་ཅིག་ཏེ་ནཱ་རོ་པ་གིས་བླམ་ཏི་ལི་པ་ལུ་ཞུ་ཞུཝ་ཨིན་པས། ད་ང་ལུ་གདམས་ངག་ཅིག་ག་དེ་འབད་རུང་གནང་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་གསོལཝ་བཏབ་ད་ལུ་ཏེ་དེ་ལས་ད་བླ་མ་གིས་ནཱ་རོ་པ་ལུ་ད་ཁྱོད་གདམས་ངག་དགོཔ་འདྲ་བ་ཅིན་མཎྜལ་ཕུལ་ཟེར་གསུངས་ཡི་ཟེར་མས། དེ་ལས་ནཱ་རོ་པ་གནམ་མེད་ས་མེད་སེམས་དགའ་ར་སྟེ་སྦེ་ད་ཨ་ནི་ཆོས་བཤད་སའི་གི་ས་གོ་དེ་ནང་ལུ་ཏེ་ད་ཐལཝ་དང་ཨ་ནི་མི་ཡོད་དོ་མས། དེ་འབད་ནི་དེ་གིས་དེ་ནང་ལུ་ད་ཆུ་གིས་ཆག་ཆག་བཏབ་སྟེ་སྦེ་ཆུ་བླུགས་ཏེ་སྦེ་ད་ཐལཝ་མ་ཐོནམ་སྦེ་ཏེ་བཟོ་ནི་སྦེ་ཆུ་འཚོལཝ་ད་ལུ་ཏེ་ག་ཏེ་ལས་ཆུ་འཚོལ་མ་ཐོབ་པས་ཟེར་མས། ཆུ་འཚོལ་མ་ཐོབ་པར་ཆུ་འཚོལ་སྡོདཔ་ད་ལུ་དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ད་ཁྱོད་ཀྱི་གཟུགས་ཁ་ལུ་ཁྲག་མེད་པོ་ཟེར། ཏེ་ག་དེམ་ཅིག་སྦེ་ཁྲག་ཡོད་པ་ཅིན་ཨ་ནི་ཁྱོད་ཀྱི་གཟུགས་ཁ་གི་ཁྲག་དེ་བཙགས་ཏེ་སྦེ་ཨ་ནི་ཐལཝ་འདི་ཚུ་ནང་བླུགས་ཏེ་སྦེ་ཆག་ཆག་བཏབ་ཟེར། ད་ཨ་ནི་སྦེ་གསུངས་གནང་གནངམ་མས། དེ་ལས་ནཱ་རོ་པ་གིས་ཏེ་ཁོ་རའི་སྐུ་གཟུགས་ཀྱི་ཁྲག་གི་རྩ་འདི་ཚུ་ཕུད་དེ་སྦེ་ཏེ་དེ་ལས་ཁྲག་གི་རྩ་ནང་ལས་ད་ཁྲག་འདི་ཚུ་བཏོན་ཏེ་སྦེ་ཨ་ནི་ཆོས་གནང་ས་གི་ས་གོ་དེ་ནང་ལུ་ཐལཝ་མ་ཐོནམ་སྦེ་ཆག་ཆག་བཏབ་ཅི་ཟེར་མས། ང་བཅས་ར་ཆོས་ཞུ་བའི་སྐབས་ལུ་མཎྜལ་ཕུལ་དགོ་སྨོ། ད་མཎྜལ་ཕུལཝ་ད་ལུ་ཏེ་དེ་ལས་མེ་ཏོག་དང་ད་འདི་ཚུ་ཕུལ་དགོ་པས། དེ་འབད་ནི་དེ་གིས་ཏེ་མཎྜལ་ཕུལཝ་ད་མེ་ཏོག་མེད་ཞིནམ་ལས་ནཱ་རོ་པ་ལུ་ཏེ་ནཱ་རོ་པ་ཁོ་རའི་གི་རྣམ་ཅོ་ལགཔ་རྐངམ་འདི་ཚུ་གཏུབ་སྟེ་སྦེ་ད་མཎྜལ་གྱི་ཚོམ་བུ་སྦེ་བཀོད་དེ་སྦེ་ཕུལ་ཡི་ཟེར་མས། ད་ཨ་ནི་སྦེ་ད་ལགཔ་དང་རྐངམ་དང་རྣམ་ཅོ་དང་ཏེ་ཉིང་ལག་འདི་ཚུ་གཏུབ་ད་ལུ་ཏེ་དེ་ཁ་ལས་གནམ་མེད་ས་མེད་ཁྲག་འཛག་སྟེ་སྦེ་ཧེ་མ་ལས་ཏེ་སྐུ་གཟུགས་ཀྱི་རྩ་ཁ་ལས་ཁྲག་བཙགས་ཏེ་སྦེ་ཆག་ཆག་བཏབ་ནུག་ས། དེ་ལས་ལགཔ་དང་རྐངམ་འདི་ཚུ་བཏོག་སྟེ་སྦེ་ད་ང་བཅས་མི་ལག་པའི་མཛུབ་མོ་འདི་ཚུ་ག་ར་གཏུབ་དོ་ཨིན་པས། གཏུབ་སྟེ་སྦེ་འབདཝ་ད་ལུ་དེ་ལས་གནམ་མེད་ས་མེད་ཁྲག་འཛག་སྟེ་སྦེ་ཏེ་ད་ནཱ་རོ་པ་དྲན་མེད་བརྒྱལ་ས་ས་སྦེ་ཡར་སོ་ཡི་ཟེར་མས། དེ་སྦེ་ནཱ་རོ་པ་དྲན་མེད་བརྒྱལ་ས་ས་འགྱོཝ་ཅིག་ཏེ་བླམ་ཏི་ལི་པ་གིས་ཁོ་རའི་གི་ཞབས་ལྷམ་འདི་ཕུད་ཞིནམ་ལས་ཏེ་ནཱ་རོ་པ་ལུ་ཀྱེ་ཧོ་འདི་ནི་རང་རིག་ཡེ་ཤེས་ཏེ། ངག་གི་ལམ་འདི་ཡིད་ཀྱི་སྤྱོད་ཡུལ་མིན། ཏི་ལི་ངས་ནི་ཅི་ཡང་བསྟན་དུ་མེད། རང་གིས་རང་ཉིད་མཚོན་ཏེ་ཤེས་པར་བྱོས་ཟེར། ཏེ་མགུར་མ་ཨ་ནི་སྦེ་གསུངས་སྦེ་ཞབས་ལྷམ་འདི་ཏེ་ད་ཏི་ལི་པ་གིས་ནཱ་རོ་པའི་གི་དཔྱལ་བ་ལུ་ཏེ་དེ་ལས་དྲངས་བྱིནམ་ད་ལུ་ཏེ་ནཱ་རོ་པ་འདི་ནཱ་ས་ལུ་འགྱེལ་སོ་ཡི་ཟེར། མི་འགྱེལཝ་སངམ་གོ་ལས་ཏེ་ནཱ་རོ་པ་གིས་ད་ཆོས་ཉིད་ཀྱི་བདེན་པ་མངོན་སུམ་དུ་གཟིགས་ཏེ་སྦེ་ཏེ་བྱང་ཆུབ་སེམས་དཔའ་མཐོང་བའི་ལམ་གྱི་རྟོགས་པ་ཐོབ་ཅི་ཟེར་མས། ཏེ་དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ད་ཁྱོད་ས་དང་པོའི་རྟོགས་པ་མངོན་དུ་གྱུར་ཏེ་དེ་འབད་ནི་དེ་གིས་ད་རེས་ལས་ཁྱོད་ཀྱི་མིང་འདི་ཡེ་ཤེས་དངོས་གྲུབ་ཨིན་སྨ་རེ་ཟེར། ད་ཨ་ནི་མཚན་འདི་ཚུ་ཏེ་བཏགས་གནང་ཡི། ད་བླམ་ནཱ་རོ་པ་གིས་ད་དཀའཝ་ཆུང་ཀུ་12། དཀའཝ་སྦོམ་12། བསྡོམས་དཀའཝ་24་དེ་ཅིག་སྤྱད་དེ་སྦེ་ད་ང་བཅས་ཆ་ཁྱབ་ཀྱིས་མནོ་བསམ་ར་བཏང་མ་ཚུགས་པའི་གི་དཀའ་སྤྱད་24་དེ་ཅིག་མཛད་གནང་སྟེ་སྦེ་ཏེ་དེ་མཐའ་མཇུག་ལུ་ད་བླམ་ཏི་ལི་པ་གིས་ཞབས་ལྷམ་ཕུད་དེ་སྦེ་ནཱ་རོ་པ་གི་དཔྱལ་བ་ལུ་དྲངས། དེ་ལས་ཀྱེ་ཧོ་འདི་ནི་རང་རིག་ཡེ་ཤེས་ཏེ་ཟེར་མི་གི་ཚིག་གཅིག་གསུམ་ཅིག་ཏེ་ད་ནཱ་རོ་པ་གི་ཐུགས་རྒྱུད་ལུ་རྟོགས་པ་འདི་ཚུ་འཁྲུངས་ཏེ་སྦེ་ཏེ་ཨ་ནི་སྦེ་ཡར་སོ། ད་ཨ་ནི་འབདཝ་ད་གསང་སྔགས་ནང་ལུ་ཏེ་ད་བླམ་དང་སློབམ་འདི་གནམ་མེད་ས་མེད་གལ་ཆེ་ཏོག་ཏོ། བླམ་དང་སློབ་མའི་བར་ན་གི་དམ་ཚིག་འདི་གནམ་མེད་ས་མེད་གལ་ཆེ་ཏོག་ཏོ། དེ་འབད་ནི་འདི་གིས་ཏེ་ད་སློབ་མ་གིས་བླམ་འདི་བསྟེནམ་ད་ལུ་བླམ་འདི་ལྟ་ཅིག་ལྟ་དགོ་ཟེར། བླ་མ་གིས་སློབམ་འདི་ལྟ་ཅིག་འདི་མ་གཏོགས་ཅིག་ཏེ་དེ་ལས་སློབམ་འདི་ཡོད་ཚུལ་མེད་ཚུལ་ལུ་ཆོས་ནང་དེ་སྦེ་འབད་ནི་མི་འོང་། ག་དེམ་ཅིག་སྦེ་ཏེ་བླམ་དང་སློབམ་མཚན་ཉིད་དང་ལྡན་ཏོག་ཏོ། ཚེ་རབས་སྔོན་མ་གི་ལས་ཀྱི་འབྲེལ་བ་ཟབ་ཏོག་ཏོ། ཏེ་དེ་ལས་ད་དམ་ཚིག་འདི་ཚུ་མ་འཁྲུགས་ཏེ་ཨ་ནི་བཟུམ་ཐོན་འགྱོ་བ་ཅིན་ཏེ་ད་ཆོས་ལེ་ཤ་གསུངས་སྦེ་མ་འབད་ས་ཅིག་རུང་ཆོས་ཚིག་གཅིག་གསུངམ་ཙམ་ཅིག་གིས་ར་ཏེ་སློབ་མ་འདི་གི་རྒྱུད་འདི་ཏེ་ད་གྲོལ་ཏེ་སྦེ་ད་ཨ་ནི་སྦེ་འགྱོ་ནི་ཨིན་པས། ཏེ་ད་ང་བཅས་ར་གྲུབ་ཆེན་ནཱ་རོ་པ་གིས་ཏེ་ད་ཏི་ལི་པ་གི་ད་ཅི་གསུང་བཀའ་དང་དུ་ལེན་ཏེ་སྦེ་ཏེ་ད་དཀའཝ་ག་དེམ་ཅིག་སྤྱད་དགོ་ས་ཅིག་རུང་དེ་ལུ་ཚེར་སྣང་མེད་པར་ཏེ་བླ་མའི་བཀའ་སྒྲུབ་ནི་དོན་ལུ་དཀའཝ་སྤྱད་དེ་དེ་སྦེ་མཛད་ནུག། དེ་མཛདཔ་ལས་བརྟེན་ཏེ་བླ་མའི་གི་བྱིན་རླབས་ཁོ་གི་དཔྲལ་བ་ལུ་ཕངམ་ཅིག་ཏེ་ཆོས་ཉིད་ཀྱི་བདེན་པ་གཟིགས་འགྱོཝ་འབད་མི་འདི་ད་སྔོན་ལས་ཏེ་ད་བླམ་ལུ་དད་པ་དང་དམ་ཚིག་མ་ལོག་པར་བླ་མ་གི་ཅི་གསུང་བཀའ་བཞིན་སྒྲུབ་སྟེ་སྦེ་འབདཝ་ལས་བརྟེན་ཏེ་ད་དེ་འཕྲོ་ལས་ཆོས་ཉིད་ཀྱི་བདེན་པ་གཟིགས་ཚུགས་མི་འདི་དེ་ཨིན་པས། ཏེ་ད་བླམ་ནཱ་རོ་པ་མཐོང་ལམ་གྱི་རྟོགས་པ་མངོན་དུ་གྱུར་པའི་ཚརཝ་ད་ལུ་ཏེ་མགུར་མ་དེ་སྦེ་གསུངས་གནང་ཡི་ཟེར་མས། འཆར་བ་མེད་ཅིང་ནུབ་པ་མེད། ཉིན་མོ་མེད་ཅིང་མཚན་མོ་མེད། བླ་མའི་རྟོགས་པས་རྨོངས་པ་ཆད་དེ་སོང་ཟེར། བླ་མའི་བཀའ་དྲིན་ལས་བརྟེན་ཏེ་ད་རྟོགས་པ་རྒྱུད་ལུ་འཁྲུངས་ཏེ་སྦེ་ད་རྨོངས་པ་མ་ཤེས་པ་ག་ར་ཕར་སངས་ཏེ་ཡར་སོ་ཡི་ཟེར་ཨ་ནི་སྦེ་གསུངས་གནང་ནུག། ད་གྲུབ་ཆེན་ཏི་ལི་པ་གིས་ནཱ་རོ་པ་ལུ་མི་བརྗེད་གཟུངས་ཐོབ་ནཱ་རོ་པས། 12 བར་དུ་ང་བསྟེན་ཅིག། ང་ཡི་རྟོགས་པ་ཁོ་ལ་ཡོད། ཕྱི་རབས་སེམས་ཅན་དོན་གཉེར་རྣམས། རྟོགས་པར་འདོད་ན་ནཱ་རོ་བསྟེན་ཟེར། ད་མི་བརྗེད་པའི་གི་གཟུངས་ཐོབ་པ་ད་ཁྱད་མེད་དུ་རྩ་དང་པོ་ལས་བརྗེད་ནི་མེད་པའི་གི་ཡོན་ཏན་ཡོད་མི་ནཱ་རོ་པ་གིས་ལོ་12ཚུན་ཚོད་ལུ་ང་བསྟེན་ཡི་ཟེར། དེ་འབདཝ་ལས་ཏེ་ངེ་གི་རྟོགས་པ་འདི་ངེ་གི་ཡོན་ཏན་འདི་ག་ར་ནཱ་རོ་པ་ལུ་ཡོད་ཟེར། ཏེ་མ་འོངས་པ་ནང་གི་སེམས་ཅན་དོན་གཉེར་ཅན་ཆ་ཁྱབ་ཏེ་ད་ང་ལུ་ཡོད་པའི་གི་རྟོགས་པ་འདི་དགོ་ནི་གི་མནོ་བསམ་ཡོད་པ་ཅིན་ཏེ་བླམ་ནཱ་རོ་པ་བསྟེན་ཟེར། ཏེ་ཏི་ལི་པ་གིས་ཨ་ནི་སྦེ་མགུར་མ་འདི་གསུངས་ཡི། དེ་ལས་བླམ་ཏི་ལི་པ་གིས་ནཱ་རོ་པ་ལུ་ད་སྙན་བརྒྱུད་ལ་སོགས་པའི་གི་གདམས་ངག་གནམ་མེད་ས་མེད་རྩ་ཆེ་ཏོག་ཏོ་ཟབ་ཏོག་ཏོ་ཏེ་ག་ར་ཡོངས་སུ་རྫོགསཔ་སྦེ་ཏེ་གནང་ནུག་པ་ཨིན་མས། དེ་ལས་གདམས་ངག་ཡོངས་སུ་རྫོགསཔ་སྦེ་གནང་སྦེ་འབད་ཚརཝ་ད་ལུ་ད་ལུང་བསྟན་བཟུམ་ཅིག་སྦེ་རང་གྲོལ་ཡེ་ཤེས་ཉི་མ་ཡིས། ཕུ་ལ་ཧ་རིའི་དགོན་པ་རུ། མ་བསྟེན་མ་རིག་མུན་སེལ་ལ། ཡེ་ཤེས་སྣང་བས་ཁྱབ་པར་གྱིས་ཟེར། ཏེ་ནཱ་རོ་པ་ལུ་བླམ་ཏི་ལི་པ་གིས་དེ་སྦེ་ལུང་བསྟན་གནང་ནུག་ཨིན་པས། ད་ཁྱོད་ཀྱིས་དེ་གི་དོན་དག་འདི་ད་ཁྱོད་ཀྱིས་ཕུ་ལ་ཧ་རི་ཟེར་མི་འདི་ཁ་ལུ་གདན་ས་བཏབ་སྟེ་སྦེ་དེ་ནང་ལུ་སྡོད་ཞིན་ན་ཏེ་དེ་ལས་ད་མ་རིག་པའི་གི་མུན་པ་ཡོད་མི་གི་སེམས་ཅན་ཆ་ཁྱབ་ལུ་ཡེ་ཤེས་ཀྱི་སྣང་བ་གིས་ཁྱབ་འབད་དགོ་ཟེར། ད་སེམས་ཅན་འདི་ཚུ་ལུ་ཏེ་དེ་ལས་གསང་སྔགས་ཀྱི་ཆོས་འདི་ཚུ་སྤེལ་ཏེ་སྦེ་གསང་སྔགས་ཀྱི་ཆོས་འདི་ཚུ་སྟོན་ཏེ་སྦེ་ཏེ་འབད་དགོ་ཟེར་གྱི་ལུང་བསྟན་བཟུམ་ཅིག་གསུངས་གནང་ནུག་ཨིན་པས། སོ། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།